ཟེར་རེ། རུ་ཁག་དང་པ། མདའ་འགོ། རུ་ཁག་བཅད་འགྲོ། མཆོད་གཏོར་ཕུལ་ཐམས་ཅད་ཀྱི་མངའ་བདག་རིགས་ཐམས་ཅད་ཀྱི་དབང་ཕྱུག་དཀྱིལ་འཁོར་ཐམས་ཅད་ཀྱི་གཙོ་བོ་དུས་གསུམ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པཉྩ་ཨ་མི་དཾ་པུཉྩ་ཀ་བྱ་བའི་རྒྱུད། སྤྱོད་པའི་རྒྱུད། རྣལ་འབྱོར་རྒྱུད། རྣལ་འབྱོར་བླ་ན་མེད་པའི་རྒྱུད་དང་འབྲེལ་བའི་ཡི་དམ་དཀྱིལ་འཁོར་གྱི་ལྷ་ཚོགས་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པཉྩ་ཨ་མི་དཾ་པུཉྩ་ཀ་གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པཉྩ་ཨ་མི་དཾ་པུཉྩ་ཀ་དཔལ་མ་ཧཱ་ཀཱ་ལ་ཁྲག་འཐུང་གི་རྒྱལ་པོ་རྣལ་འབྱོར་གྱི་དགྲ་ལྷ་དུག་གསུམ་གྱི་མེ་འབར་གཙུག་ལག་ཁང་དང་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིག་ཅན་གྱི་བཀའ་དྲིན་དང་བཅས་པ་ལ་སོགས་པ་དམ་པ་ཆོས་སྐྱོང་བ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་པཉྩ་ཨ་མི་དཾ་པུཉྩ་ཀ། གཞན་ཡང་གདན་ས་འདི་ཉིད་ན་གནས་པ་ལ་སོགས་དམ་པ་ཆོས་ལྡན་གྱི་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་པཉྩ་ཨ་མི་དཾ་པུཉྩ་ཀ། ད་དམ་ཅུ་རུ་ཆུ་ཚོད་11་དེ་ཅིག་ཁ་ལས་ ནཱ་ལྕང་གླིང་མི་ཐང་ལུ་མི་འོང་ནི་འགོ་བཙུགས་ནུག་ལགས། ད་དྲོ་པ་ཆུ་ཚོད་3་མ་ལང་པའི་སྒང་ལས་ར་ནཱ་ལྕང་གླིང་མི་ཐང་འདི་གང་སོ་ནུག་ལགས། ད་ད་རིས་རྒྱལ་ཡོངས་དུས་ཆེན་ཨིན་ཟེར་ག་ར་གནམ་མེད་ས་མེད་སང་ལངས་ཏེ། ཏེ་ཡང་ཏེ་དྲོ་པ་ཕྱི་སུ་ཅིག་འབད་བ་ཅིན་ནཱ་སྡོད་སའི་ས་གོ་ཡང་མི་ཐོབ་ཟེར་ག་ར་ཏེ་ཚ་གྱང་འབག་སྟེ་སྦེ་ལཱ་ཁག་སྦེ་ར་ཏེ་གནམ་དགུན་ས་བསིལ་དྲགས་ནང་ལུ་ཡང་ཏེ་དཀའཝ་སྤྱད་དེ་སྦེ་རྡོབ་སྒྲིག་ཏེ་ད་ལྟོ་ཚུན་ཚོད་སྒུག་སྟེ་སྦེ་སྡོད་མི་འདི་ལུ་ང་རའི་ཁ་ཐུག་ལས་ནཱ་འཛོམས་སྡོད་མི་མི་སེར་ཡོད་རིགས་ཡོད་ཚད་ཅིག་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ཡོད་ལགས། ད་འབྲུག་རྒྱལ་ཁབ་ཀྱི་དུས་ཆེན་གྱི་གྲས་ཁ་ལས་དུས་ཆེན་རྩ་ཆེ་ཤོས་འདི་ར་རྒྱལ་ཡོངས་དུས་ཆེན་འདི་ཨིན་ལགས། དེ་སྦེ་ཨིནམ་སྦེ་ཆ་བཞག་དགོ་མི་འདི་ད་རིས་ཀྱི་ཉིནམ་འདི་ཁར་ལུ་རྒྱལ་བ་གོངམ་དྲིན་ཅན་གྱི་ཕམ་རྒྱལཔོ་རིམ་བྱོན་དེ་ནང་དེ་ཉིད་ལས་མ་འོངས་མངོན་གཟིགས་ཅན་གྱི་རྒྱལཔོ་འབྲུག་རྒྱལ་བཞི་པ་གིས་རྒྱལ་ཁབ་ཀྱི་བདེ་ཐབས་དང་མི་སེར་གྱི་སྐྱིད་ཐབས་ལུ་གཟིགས་ཏེ་སྦེ་ཕྱག་འགན་བསྣམས་དཀའཝ་སྤྱད་དེ་ག་དེ་དྲག་དྲག་རྩ་འགེངས་ཕྱག་ལཱ་མཛད་མི་འདི་ལུ་ཏེ་ད་རིས་མི་སེར་ཡོངས་ཀྱི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་ནི་དང་གཅིག་ཁར་རང་གི་ད་རིས་དུས་རབས་དང་བསྟུན་པའི་གི་འགན་ཁུར་ཚུ་ཡང་སེམས་ཁར་དྲན། ད་ལས་ཕར་འབད་རུང་མ་འོངས་པའི་གི་ཕྱག་ལཱ་མཛདཔ་ད་ལུ་རང་གི་རྩ་བ་གསུམ་ལུ་ཐ་དམ་ཚིག་བསྟེན་ཏེ་སྦེ་འཐུས་ཤོར་མེད་པར་ཕྱག་ཞུ་འོང་ཟེར་ཁས་བླངས་དམ་བཅའ་ཕུལ་བའི་གི་ཉིནམ་འདི་ད་རིས་ཨིན་ལགས། ཁ་ཙ་ཁ་ཉིནམ་ཅིག་ཁར་རྗེ་བཙུན་དང་ང་ར་ཇ་པཱན་ལུ་འགྱོ་སྦེ་འབྲུགཔ་ལ་ལུ་དཔེ་ཆ་ལྷབ་ལ་ལུ་ལཱ་འབད་དེ་སྦེ་འདུག། ག་ར་ཕྱད་ནི་གི་གོ་སྐབས་ཐོབ་ཅི་ལགས། འཕྲོ་མཐུད་དེ་སྦེ་ནིའུ་ཡོག་འགྱོཝ་ད་ལས་ཕར་ཡུ་ཨེསི་ལུ་ལཱ་འབད་མི་དང་དཔེ་ཆ་ལྷབ་མི་ཚུ་ག་ར་སང་ལངས་ཏེ་སྦེ་གཅིག་ཁར་འཛོམས། ང་བཅས་ར་གདོང་ཁར་རྐྱབ་ཧ་ཧི་ཟེར་སྡོད་ནི་གོ་སྐབས་ཐོབ་འདི་གིས་ང་བཅས་སེམས་དགའ་ཡི་ལགས། ད་ཕྱད་མ་ཚུགསཔ་ར་ཨོསི་ཊེ་ལི་ཡ་ཨིན་ཌི་ཡ་ཏེ་གཞན་ཁ་ལས་ཕར་ཡོད་མི་ཚུ་ད་ཤུལ་མ་དགའ་ཏོག་ཏོ་སྦེ་ཕྱད་པའི་གི་རེ་བ་སྨོན་ལམ་ཡོད་ལགས། ད་ད་རིས་ག་ནི་བ་རྩ་ཆེ་བའི་གི་ཉིནམ་འདི་ཁར་ལུ་འབྲུགཔ་ཕར་ཕྱིའི་རྒྱལ་ཁབ་སྡོད་མི་ཚུ་ཡང་ང་བཅས་ག་ར་གིས་སེམས་ཁར་དྲན་ཏེ་སྦེ་བཞག་ཡི་ལགས། ད་རྫོང་ཁག་20་ནང་ལུ་ཡང་རང་རང་སོ་སོ་གི་རྟེན་འབྲེལ་ཐང་ནང་ལུ་རྒྱལ་ཡོངས་དུས་ཆེན་དགའ་སྟོན་རྟེན་འབྲེལ་བརྩི་སྲུང་ཞུ་ས་ཏེ་མི་སེར་ཚུ་འཛོམས་ཏེ་སྦེ་འོང་ལགས། ལ་ལུ་ཅིག་འདི་རྒྱང་མཐོང་ནང་སྦེ་མཇལ། ལ་ལུ་ཅིག་འདི་ཏེ་ཨིན་ཊར་ནེཊ་ནང་ལུ་ཕེསི་བུཀ་ནང་ལུ་ཡུ་ཊུབ་ནང་ལུ་ལ་ལུ་རེ་ཌི་ཡོ་ནང་ལུ་ཡང་ཉན་ཏེ་སྦེ་སྡོད་འོང་ལགས། ད་ད་རིས་རྒྱལ་ཡོངས་དུས་ཆེན་ཁར་ལུ་ང་རའི་ཁ་ཐུག་ལས་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ལགས། ད་འབྲུག་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྔར་བ་ལྷག་སྒྲིང་སྒྲི་ལགས། ཞི་བདེ་དང་སྤྱི་མཐུན་ལྡན་རྒྱལཔོ་ཡབ་སྲས་གཉིས་ཀྱི་མངའ་འོག་ལུ་མི་སེར་ག་ར་འཆམ་ཏོག་ཏོ་སྦེ་ལགས། དཔལ་འབྱོར་གོང་འཕེལ་གྱི་ཕྱག་ལཱ་གི་ཐད་ཁར་ལྷོདཔ་ད་ད་ལོ་མང་ཡང་འགྲོ་གནམ་ལོ་61་ལས་ད་ལྟོ་ཚུན་ཚོད་ཀྱི་བར་ན་འཆར་གཞི་12་ཐོགས་ཆགས་མེད་པར་ལེགས་ཤོམ་སྦེ་མཛད་གནང་ཡི་ལགས། ལམ་སྲོལ་འདི་བདག་འཛིན་འཐབ་ནི་དང་ཡར་དྲག་བཏང་ནི་གི་དོན་ལུ་རྒྱབ་སྐྱོར་ཧྲིལ་བུམ་སྦེ་ཕུལ། དམངས་གཙོ་ལམ་ལུགས་འདི་ད་ནཱ་ཏེ་ཆགས་ཚུལ་ག་ར་ཉམས་མྱོང་ཐེབས་ཐོབ། གཙུག་སྡེ་ཁག་ཚུ་སྒྲིང་སྒྲི་ཐལ། ད་རྒྱལ་ཁབ་ཀྱི་མཐུན་འབྲེལ་གྱི་ཕྱག་ལཱ་ཚུ་རྒྱལ་ཁབ་མང་ཡང་འགྲོ་དང་གཅིག་ཁར་མཐུན་ལམ་ཚུ་ལེགས་ཤོམ་སྦེ་བཟོ་བའི་གུ་ལུ་ད་རྒྱལ་ཁབ་ཀྱི་མིང་གཏམ་འདི་གོང་ལས་གོང་དུ་འཕེལ་ཏེ་སྦེ་དར་ཁྱབ་ཐལ་ས་མཇལཝ་ད་ང་ར་གནམ་མེད་ས་མེད་ངལ་རངས་སེམས་དགའ་སྟེ་སྦེ་ཡོད་ལགས། ད་ཨིན་ཏེ་ར་འབད་རུང་ད་ད་ལས་ཕར་གྱི་གདོང་ཁ་གི་ལམ་མ་འོངས་པ་གི་ལམ་འདི་མཇལཝ་ད་གནམ་མེད་ས་མེད་གྱེན་ཟག་དྲགས་དང་ལྗིད་ཆེ་དྲགས་ཉེན་ཁ་ཆེ་སའི་གི་ས་གོ་ནང་ལས་ཕར་ལྷོད་ནི་མས་ལགས། ད་འཛམ་གླིང་གི་གནས་སྟངས་འདི་ཧེ་མ་དང་ཕྱདཔ་ད་ད་ཐེབས་ར་འགྱུར་ཏེ་སྦེ་འགྱོ་དོ་ལགས། ད་རྒྱལ་ཁབ་ལ་ལུ་ཅིག་ད་འགྱུར་བ་ཚུ་ཧ་གོ་སྟེ་སྦེ་འགོ་ཐོག་འགོ་ལས་ར་ཚ་གྱང་འབག་གྲ་སྒྲིག་འབད་མི་ཚུ་འགྱུར་བ་ལས་བརྟེན་གོ་སྐབས་སྦོམ་སྦེ་ཐོབ་ནི་ཨིན་མས་ལགས། ལ་ལུ་ཅིག་འདི་ཁ་བྱང་སྟེ་སྦེ་ལུས་མི་ཚུ་འདི་འགྱུར་བ་ལས་བརྟེན་ཤུལ་མ་ནང་དོག་སར་ཚུད་ནི་གི་ཉེན་ཁ་ཡང་འདུག་ལགས། ད་ད་རིས་གོ་སྐབས་བཟངམ་ཅིག་ཐོབ་ད་ང་རའི་ཁ་ཐུག་ལས་ད་མ་འོངས་པ་གི་མནོ་བསམ་བཏངམ་ད་ལུ་ཚ་གྱང་ལེ་ཤ་ལངམ་མས་ལགས། ད་ག་ར་སླབ་པ་སླབ་པའི་མེད་ཚེ་ཏེ་དེ་འབདཝ་ད་དོན་ཚན་ཁག་ཆེ་ཏོག་ཏོ་གསུམ་ད་རིས་སླབ་ནི་ཨིན་ལགས། ཚ་གྱང་དང་པ་འདི་དཔལ་འབྱོར་གྱི་ཚ་གྱང་ལགས། གཉིས་པ་འདི་རྒྱལ་ཁབ་ཆུང་ཀུ་ལཱ་ཁག་ནང་ལུ་ཆུང་ཀུ་བཟུམ་སྦེ་ར་ལཱ་འབད་བའི་སྐབས་ག་ར་སྟབས་བདེ་ཏོག་ཏོ་དང་གུ་ཡངས་ཏོག་ཏོ་འདི་ད་ལྟོ་བར་ན་ཡང་ང་བཅས་ཀྱིས་བཟོ་མ་ཚུགས་ལགས། དེ་གི་ཚ་གྱང་ལངམ་མས་ལགས། གསུམ་པ་འདི་ན་གཞོན་གྱི་ཚ་གྱང་སྦོམ། ཁ་ཐུག་ཅའི་ན་ཨིན་པས་ལགས། ལྷོ་ཁ་ཐུག་ལུ་ཨིན་ཌི་ཡ་ཨིན་པས་ལགས། སྟོབས་ཤུགས་ཅན་གྱི་རྒྱལ་ཁབ་གཉིས་ཀྱི་བར་ན་ལུ་ང་བཅས་ར་བཀོ་ཚུགས་པའི་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཁྱིམ་ཚང་རྒྱལ་ཁབ་ཨིན་ཌི་ཡ་དང་ཅའི་ན་ཐེབས་རེ་ཤུགས་དང་ཐེབས་རེ་ཕྱུགཔོ་ཐལ་དོ་ལགས། ད་འཛམ་གླིང་གི་གནས་སྟངས་འདི་ལོ་ངོ་10གྱི་རིང་ལུ་ངོ་ར་ཕྱེ་མ་ཚུགསཔ་སྦེ་འགྱུར་ཏེ་སྦེ་འགྱོ་ནི་མས་ལགས། ད་ག་ཅི་གོ་མས་ཟེར་བ་ཅིན་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར། རོ་བོ་ཊིཀསི་ཟེར། ཨོ་ཊོ་མེ་ཤཱན་ཟེར། བིག་ཌེ་ཊ། བློག་ཅེན། ཕིན་ཊེཀ་ནང་ལུ་འབད་རུང་ཌི་ཇི་ཊལ་ཀ་རེན་སི་ཟེར། ཌི་ཇི་ཊལ་ཝོ་ལེཊ། ཌི་ཇི་ཊལ་བེང་ཀིང་ཟེར། ཀོན་ཊམ་ཀམ་པིའུ་ཊར་ཟེར། ད་འཛམ་གླིང་གི་ད་རེས་ཀྱི་དུས་རབས་ནང་ལུ་འདི་འཕྲུལ་རིག་དང་འཕྲུལ་ཆས་ལམ་ལུགས་རྣམ་པ་སྣ་ཚོགས་མ་འདྲཝ་དེ་སྦེ་ཐོན་མི་ག་ལས་ཏེ་དེ་གི་གདོང་ཁར་འབདཝ་ད་ང་བཅས་རའི་འབྲུག་རྒྱལ་ཁབ་འདི་ཏེ་ད་ལྟ་ཡི་ལྟ་ཡི་འབད་གེ་མེན་ན་ཟེར། ད་མ་ཤེས་མ་སྤྲོ་ཧ་མ་གོ་བཞག་ད་ཉེན་ཁ་མི་ཐེག་ཟེར་དེ་སྦེ་ལུས་སོང་པ་ཅིན་ལྟ་མ་རྒྱལ་ཁབ་མང་རབས་ཅིག་གདོང་ཁར་ཐོན་འགྱོཝ་ད་ལུ་རང་རྒྱབ་ཁར་ལུས་ནི་གི་ཉེན་ཁ་འདུག་ལགས། ཡང་ལོ་10དང་ཁལ་གཅིག་གི་རྒྱབ་ལས་རྒྱལ་ཁབ་ཀྱི་གོང་འཕེལ་གྱི་ཕྱག་ལཱ་ཚུ་མཛདཔ་ད་གྲོགས་རམ་གྱི་མ་དངུལ་རེ་འཚོལ། ཕྱི་ལས་སྐྱིན་འགྲུལ་རེ་ཞུ་སྦེ་ལུས་ནི་གི་ཉེན་ཁ་ཡོད་ལགས། དེ་ནང་དེ་གཉིས་ལས་ད་ན་གཞོན་ཚུ་ཕོཝ་རྒྱག་ནི་འགྱོ་བས་ལགས། ག་ར་ཆོས་ཡོན་ཏན་ཅིག་བལྟ་ཚར་བའི་སྒང་ལས་ན་གཞོན་ཚུ་ག་ཏེ་བ་ལྷག་རང་གི་རྒྱལ་ཁབ་ནང་ར་སྡོདཔ་ག་ལགས། ཏེ་དེ་འབདཝ་ད་དུས་དང་བསྟུན་བསྟུན་གྱི་ལཱ་གི་གོ་སྐབས་ལེགས་ཤོམ་བྱིན་ནི་དང་གཞན་དང་གཞན་གྱི་གོ་སྐབས་རྒྱ་ཆེ་ས་ལས་སྦེ་ཐོབ་བཟོ་ནི་འདི་གནམ་མེད་ས་མེད་གལ་ཆེ་ལགས། ད་རྒྱལ་ཁབ་ནང་དཔལ་འབྱོར་གྱི་ཕྱག་ལཱ་འདི་བརྩོན་ཤུགས་མ་བཏོན་ཟེར་སླབ་མེན་ལགས། ད་ལྟོ་ཚུན་ཚོད་བར་ན་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་འདི་གནམ་མེད་ས་མེད་ཁག་ཆེཝ་སྦེ་ཕྱག་ལཱ་མཛད་གནང་ཡི། ཕྱག་ལཱ་ཚུ་ལེགས་ཤོམ་སྦེ་མཛད་གནང་ཡི། གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་ཡི་ལགས། ཨིན་རུང་ར་ད་རེས་ཀྱི་དུས་སྐབས་ལུ་བབ་ད་ད་ལས་ཕར་འགོ་བཟུང་མ་འོངས་པའི་གནས་སྟངས་འདི་ལེགས་ཤོམ་སྦེ་ཧ་གོ་དགོ་ལགས། ད་ང་ག་ཅི་མཇལཝ་མས་ཟེརཝ་ད་ད་ཕྱིན་མ་ཤེས་ཧ་ནི་མ་ཧ་ལགས། ད་ང་བཅས་ག་ར་ལུ་འགན་ཁུར་སྦོམ་ཅིག་ཕོག་སྟེ་སྦེ་ཡོད་ལགས། ད་ལས་ཕར་འགོ་བཟུང་དུས་རབས་21གི་དཔལ་འབྱོར་གྱི་ལམ་འདི་ཧིང་སངས་ས་སྦེ་སྟོན་རན་ཅི་ལགས། དེ་སྟོན་ད་པ་ཅིན་གཞུང་གི་འགན་ཁུར་ལགས། མི་སེར་གྱི་སྒེར་སྡེ་གི་རང་རང་སོ་སོ་གི་འགན་ཁུར་འདི་ལེགས་ཤོམ་སྦེ་ཧ་གོ་བའི་སྒང་ལས་ད་ད་ལས་ཕར་འགོ་བཟུང་ལགཔ་མཐུད་རྒྱལ་ཁབ་ཅིག་ནང་ལུ་དམིགས་ཡུལ་ཅིག་ཨིན་ཟེར་མནོ་བསམ་བཏང་སྟེ་སྦེ་རྩ་འགེངས་ཏེ་ཕྱག་ཞུ་ཚུགས་ལགས། ད་ད་རེས་ཀྱི་གཞུང་ཆེ་མཐོ་ཅན་གྱི་འཐུས་མི་ང་བཅས་ར་ཞི་གཡོགཔ་མི་སེར་སྒེར་སྡེ་ཏེ་བར་ན་ལུ་མཁས་མཆོག་དྲག་པའི་ནང་ལས་དྲགཔ་སྒྲིང་པའི་ནང་ལས་སྒྲིངམ་ཚུ་ག་ར་ཏེ་སྦུག་ན་བཙུགས་ཏེ་སྦེ་འབད་ཞིནམ་ད་དུས་རབས་21གི་དཔལ་འབྱོར་གྱི་ལམ་འདི་གསལ་རི་རི་ཧིང་སངས་ས་སྦེ་སྟོན་ནི་གི་འགན་ཁུར་འདི་འབག་ནུག་ལགས། 21st Century Economic Roadmap ཟེར། ད་ཚ་གྱང་གཉིས་པ་འདི་རྒྱལ་ཁབ་ཆུང་ཀུ་ལཱ་ཁག་ནང་ལུ་ཆུང་ཀུ་ཅིག་བཟུམ་སྦེ་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་དང་གུ་ཡངས་ཏོག་ཏོ་སྦེ་ད་ལྟོ་བར་ན་ཡང་བཟོ་མ་ཚུགས་ལགས། དེ་གིས་ཚ་གྱང་ལངམ་མས་ལགས། ད་རོགས་རྒྱལ་ཁབ་སྦོམ་ཚུ་འབད་བ་ཅིན་ཁག་མིན་འདུག་ལགས། རོགས་རྒྱལ་ཁབ་སྦོམ་མས་ལགས། ས་གོ་སྦོམ་མས་ལགས། མི་མང་མས་ལགས། མི་མང་མི་ག་ལས་སྟབས་མ་བདེཝ་ལེ་ཤ་ཐོན། ཏེ་དེ་སྒང་ལས་གཅིག་གིས་འབད་མི་འདི་གཅིག་གིས་མ་ཤེས། གཅིག་ལུ་བཏུབ་པ་ཅིན་གཅིག་ལུ་མ་བཏུབ། ཏེ་བློ་སྒྲིག་མ་ཚུགས། ཁ་མ་འཆམ། ཏེ་དེ་སྒང་ལས་ག་ར་རང་རང་སོ་སོ་རང་གི་མནོ་བསམ་ཅིག་བཏང་། ཁེ་ཁེ་སོ་སོ་སྦེ་སྡོད། ཏེ་དེ་སྒང་ལས་རྩིས་དང་མེད། ག་གིས་འགན་མ་འབག། ཐག་མ་བཅད། ཏེ་ཨ་ནི་ག་ལས་ཏེ་ཐང་ཐིག་ཤོར་སྦེ་ཏེ་ལཱ་གྲུབ་འབྲས་ཟེར་དེ་དང་དེ་ཟེར་གསལ་རི་རི་ཅིག་སྟོན་མ་ཚུགས། དུས་ཚོད་ཚད་ལས་བརྒལ་དགོ་བརྒལ། ཟད་འགྲོ་འདི་ཐེབས་ར་བཏང་། དེ་བཟུམ་གྱི་རྒྱལ་ཁབ་སྦོམ་གྱི་སྟབས་མ་བདེཝ་ཨིན། རྒྱལ་ཁབ་ཆུང་ཀུ་ལཱ་ཁག་འདི་འབདན་ནམ་ར་འབད་རུང་དེ་བཟུམ་གྱི་ལམ་བདའ་སྟེ་འགྱོ་ནི་མི་འོང་ལགས། དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་འདི་མི་རློབས་འབུམ་བདུན་ལས་བརྒལ་མེད་ལགས། རྒྱལ་ཁབ་ཆུང་ཀུ་ལཱ་ཁག་ཨིན་ལགས། ལཱ་ག་ཅི་ར་འབད་རུང་རོགས་པ་དྲགཔ་རོགས་པ་མགྱོགསཔ། ག་ཅི་ར་འབད་རུང་ཞུན་དག་ཏོག་ཏོ་ཚ་ཐང་ཐང་སྒྲིང་སྒྲི་སྦེ་འབད་དགོཔ་ཨིན་ལགས། སྟབས་མ་བདེཝ་ཡོད་དུས་ཚོད་ལས་ར་སེལ། གོ་སྐབས་ཡོད་དུས་ཚོད་ལས་ར་བཟུང་། ང་བཅས་ར་རྒྱལ་ཁབ་ནང་ལུ་རང་གིས་བརྩོན་ཤུགས་ཅིག་བསྐྱེད་མནོ་བསམ་ལེགས་ཤོམ་སྦེ་བཏང་འགན་འབག་ད་པ་ཅིན་འདི་རོགས་རྒྱལ་ཁབ་སྦོམ་ཚུ་ནང་ལོག་སྦེ་དགོ་མི་འདི་ང་བཅས་ཀྱི་ཟླཝ་གཅིག་དང་གཉིས་ཀྱི་ལཱ་ཨིན་ལགས། རྒྱལ་ཁབ་སྦོམ་ནང་ལུ་ཟླཝ་ཟླཝ་སྦེ་དགོ་པ་ཅིན་ཏེ་ང་བཅས་ཀྱིས་ཁྲལ་ར་འབད་ཚུགས་ལགས། ཏེ་མི་སེར་ར་འབད་རུང་ལཱ་འབད་བའི་སྐབས་འདི་སྟབས་བདེ་ཏོག་ཏོ་དང་གུ་ཡངས་ཏོག་ཏོ་འདི་གཞན་ཁར་བཟོ་མ་ཚུགས་མི་འདི་ང་བཅས་ར་གིས་འགན་འབག་པ་ཅིན་ནཱ་འབྲུག་རྒྱལ་ཁབ་ནང་ལུ་བཟོ་ཚུགས་ལགས། ད་རྒྱས་ཤིང་རྒྱསཔ་སྦེ་ང་ར་ཁ་ཐུག་ལས་འདི་མི་སླབ་ལགས། སླབ་དགོཔ་ཅིག་མ་མཐོང་ལགས། ཨིན་རུང་ར་སྟབས་མ་བདེཝ་འདི་འདུག་ལགས། ཏེ་སྟབས་མ་བདེཝ་ཡོདཔ་ཤེས་ཅི་ར་བདག་མེད་སྦེ་མ་བཞག་པར་ག་དེ་མགྱོགས་མགྱོགས་ལོ་གཅིག་དང་གཉིས་ནང་ར་སྟབས་མ་བདེཝ་ཚུ་སེལ་དགོ་པས་ལགས། ཏེ་ང་ར་གིས་མཇལཝ་ད་འདི་ད་ཁྲིམས་ལས་སྦེ་འགོ་བཙུགས་དགོ་པས་ལགས། ཁྲིམས་དང་འབྲེལ་བའི་གི་ལམ་ལུགས་ཡང་ལེ་ཤ་ཅིག་ར་ཡོད་ལགས། ད་དེ་ལེགས་བཅོས་འབད་ནི་དང་བཅོ་ཁ་རྐྱབ་ནི་གི་འགན་ཁུར་དེ་ད་གཞུང་དང་ཆེ་མཐོ་ཅན་གྱི་འཐུས་མི་ང་བཅས་ར་ཞི་གཡོགཔ་གཙུག་སྡེ་ཁག་གི་འགོ་ཁྲིད་ག་ར་ལུ་ཕོག་སྟེ་སྦེ་ད་ག་དེ་དྲག་དྲག་ཁྱེད་ཀྱིས་ཕྱག་ཞུ་འོང་མནོ་བའི་གི་རེ་བ་བསྐྱེད་དེ་སྦེ་ཡོད་ལགས། ད་ཚ་གྱང་གསུམ་པ་འདི་ན་གཞོན་གྱི་ཚ་གྱང་ལགས། ད་རང་ཨ་ལུ་ཡོད་པ་ཅིན་ཚ་གྱང་ལུ་འདི་རྫོགས་པས་ཟེར་མིན་འདུག་ལགས། ཨ་ལུ་ཆུང་ཀུ་སྒང་ན་ཚ་ག་དེ་སྦེ་ཕོག་འོང་ག་ཟེར། ཕོཝ་རྒྱགས་པའི་སྐབས་བདག་མེད་སྦེ་བཞག། ཡང་ཏེ་རྩིས་དང་མེད། ཏེ་ཡང་ཨིན་མ་ཨིན་ཚར་གཅིག་སྦེ་འབད་ག་ལས་ཨ་ལུ་ལང་ཤོར་ཅིག་མི་ཐལ་ག་ཟེར། ཡང་ཆང་དང་སྨྱོ་རྫས་ལག་ལེན་འཐབ་སྦེ་ལྟག་མ་མེདཔ་བཏང་ད་འོང་ཟེར་ཚ་གྱང་ལངམ་ལངམ་ས་ཨིན་ལགས། ཚ་གྱང་ལུ་འདི་རྫོགས་པས་ཟེར་མིན་འདུག་ལགས། ཏེ་ཁྱོད་ཡོན་ཏན་གྱི་ཚ་གྱང་ཨིན་པས་ལགས། ཡོན་ཏན་ཐོབ་པ་ཡང་མི་བཏུབ་པས། ང་བཅས་ར་གི་ཨ་ལུ་བུ་ཚུ་ཚུ་ལུ་ཕན་ཐོགས་པའི་གི་ཡོན་ཏན་ཅིག་ཐོབ་དོ་ག་སྨོ་ཟེར། ད་རང་གི་ཨ་ལུ་ལུ་ཡང་འགན་ཁག་ཅིག་འདུག། སློབ་གྲྭ་ནང་ལུ་བཏངམ་ད་རང་གི་ཨ་ལུ་གིས་འགན་ཅིག་འབག། སློབ་གྲྭ་ནང་ལུ་བརྩོན་ཤུགས་ཅིག་བསྐྱེད་འོང་ག་ཟེར། དེ་ཤུལ་མ་ལཱ་ཐོབ་མ་ཐོབ་ཀྱི་ཚ་གྱང་། ལཱ་ཐོབ་པ་ཡང་མི་བཏུབ། ཁོང་ར་རྐངམ་ལོང་སྡོད་ཚུགསཔ་ཅིག་སྦེ་འབབ་ཁུངས་དང་འོང་འབབ་ག་དེ་སྦེ་ཐོབ་འོང་ག་ཟེར། ད་ཚ་གྱང་ལང་རིན་ཆེན་སྦོམ་སྦེ་བསྐྱེད་དེ་འབད་མི་ཨིན་ལགས། འབད་མ་འབད་འདི་ག་ར་རང་གི་ལག་པར་ཨིན་ལགས། ང་བཅས་ཀྱི་ལག་པར་ཨིན་ལགས། ཏེ་འགན་འབག་སྟེ་སྦེ་ག་དེ་དྲག་དྲག་ང་བཅས་ཀྱི་ཨ་ལུ་བུ་ཚུ་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་ཏེ་ང་བཅས་ཀྱིས་ཕྱག་ཞུ་གེ་ལགས། རྒྱལ་ཡོངས་དམིགས་ཡུལ་ནང་ལས་རྩ་ཆེ་ཤོས་དེ་ར་མ་འོངས་བུ་གཞི་ང་བཅས་ར་གི་མི་སེར་ན་གཞོན་སྒྲིང་སྒྲིང་བཟོ་ནི་འདི་ཨིན་ལགས། ད་དཔྱེ་འབད་བ་ཅིན་མ་འོངས་པའི་གནས་སྟངས་མ་འོངས་པའི་གནས་སྟངས་ཟེར། མ་འོངས་པའི་གནས་སྟངས་ག་ཅི་བཟུམ་ཅིག་འོང་ཟེར་བ་ཅིན་ག་ཏེ་བལྟ་དགོཔ་མེད་ལགས། ཨ་ལུ་བུ་ཚུ་ཚུ་ལུ་བལྟ་ཤིག། ཨ་ལུ་བུ་ཚུ་ཚུ་ག་དེ་སྦེ་ཡོད་ཟེརཝ་ད་སྒྲིང་སྒྲིང་ཡོད་ལགས་ཟེར་བ་ཅིན་མ་འོངས་པའི་གནས་སྟངས་འདི་རང་བཞིན་གྱིས་སྦེ་སྒྲིང་སྒྲིང་སྦེ་ཐོན་འོང་ལགས། ཨ་ལུ་བུ་ཚུ་ཚུ་ག་དེ་སྦེ་ཡོད་ཟེརཝ་ད་ཧ་ལམ་ཅིག་ལས་བརྒལ་མེད་ལགས་ཟེར་བ་ཅིན་ཏེ་མ་འོངས་པའི་གནས་སྟངས་འདི་ཕྱག་ལཱ་ག་དེ་སྦེ་མཛད་རུང་ཏེ་ཧ་ལམ་ཅིག་སྦེ་ར་ལུས་འོང་ལགས། ད་རུང་རྒྱལ་ཁབ་སྦོམ་དང་ཕྱདཔ་ད་འདི་མི་སྟོབས་ལས་འབད་རུང་ང་བཅས་རོགས་བཟུམ་ཅིག་འབད་མི་ཚུགས་ལགས། ང་བཅས་ཀྱིས་གཅིག་དང་གཉིས་བཏོན་ས་རོགས་ཀྱིས་ཁྲི་དང་འབུམ་སྦེ་བཏོན་འོང་ལགས། རྒྱུ་ཆ་ལས་ཅིག་འབད་རུང་ང་བཅས་རྒྱལ་ཁབ་ཆུང་ནི་འདི་གིས་རོགས་བཟུམ་ཅིག་སྟོན་མི་ཚུགས་ལགས། ཏེ་དེ་འབད་ནི་འདི་གིས་ར་རོགས་རྒྱལ་ཁབ་སྦོམ་ཚུ་གིས་འབད་མ་ཚུགས་མི་འདི་ང་བཅས་ཀྱིས་གཙོ་བོ་བཏོན་དགོཔ་ཨིན་ལགས། སྤུས་ཚད་ཟེར་སི་ཊེན་ཌརཌ། སྤུས་ཚད་འདི་ར་བདག་འཛིན་འཐབ་ནི་གལ་ཆེ་ལགས། ལྕོགས་གྲུབ་ཀེ་པ་བི་ལི་ཊི་ལགས། མི་རློབས་གང་མེད་ལགས། ཡོད་མི་ཚུ་ག་ར་ཚ་ཐང་ཐང་སྒྲིང་སྒྲིང་ངལ་རངས་ཏོག་ཏོ་སྦེ་ར་བཟོ་དགོ་ལགས། དམ་ཚིག་ཨིན་ཊེག་རི་ཊི། ད་ག་ཅི་ར་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མི་སེར་ཕྱི་གི་མི་དང་གཅིག་ཁར་ཚོང་ལཱ་རེ་འཐབ་འབྲེལ་བ་རེ་འཐབ་མང་པའི་སྒང་ལས་ནམ་ཅིག་གི་ཚེ་མ་འོངས་པ་གི་སྐབས་ལུ་ཕྱི་གི་མི་གིས་ང་བཅས་འབྲུགཔ་ལུ་ཁ་བཏང་སྟེ་སྦེ་འབྲུགཔ་བཀྲ་མ་ཤིསཔ་མས། འབྲུགཔ་ཤོབ་སླབ་མས། འབྲུགཔ་ཚ་ཁ་མི་ཚུད་པས། འབྲུགཔ་བཀྲམ་བཀྲེམ་བཙོངམ་མས། ཨརཝ་བརྐུཝ་མས། ཞུམ་མེད་པས་ཟེར་དེ་སྦེ་སླབ་ཐོག་མ་ཅིག་སྐྱེ་ས་སྦོམ་སྦེ་ར་སྐྱེ་ཡི་ལགས། སྔོན་གོང་ལས་ར་འབྲུགཔ་ཟེར་ག་ལས་དམ་ཚིག་བདག་འཛིན་འཐབ་ཨིན་ལགས། ད་ལས་ཕར་འབད་རུང་ང་བཅས་ཀྱི་ཨ་ལུ་བུ་ཚུ་ཚུ་འགན་སྤྲོདཔ་ད་ལུ་དམ་ཚིག་འདི་བདག་འཛིན་འཐབ་ཚུགསཔ་སྦེ་ར་བཟོ་དགོ་ལགས། ཨིན་ཊེག་རི་ཊི་ལགས། དེ་སྒྲིག་སྒྲིག་ཟེར་མི་འདི་ཌིསི་པི་ལིན་ཨིན་མས། མི་ག་ཨིན་རུང་དགོཔ་འདི་ཤེས་ལགས། ཏེ་དེ་འབདཝ་ད་རང་གི་མནོ་མི་དང་འཁྲིལ་འཁྲིལཝ་གི་བུང་དང་ཤུགས་ལཱ་རྩ་འགེངས་ཏེ་སྦེ་འབད་ཤེས་དགོ་ལགས། དེ་འབད་དགོ་ན་སྒྲིག་འདི་དགོ་པས་ལགས། ཌིསི་པི་ལིན་ལགས། དེ་ཤེས་ཡོན་ཟེརཝ་ད་ལུ་དུས་རབས་21གི་ཡོན་ཏན་གྱི་ཤེས་ཚད་ཟེར། 21st century education། ཏེ་མཐའ་མཇུག་ལུ་སྤྱི་མཐུན་ཟེར། ཡུ་ནི་ཊི། རོགས་རྒྱལ་ཁབ་གཞན་ཁར་འདི་ལཱ་ཁག་རྐྱབ་མས་ལགས། འབྲུག་རྒྱལ་ཁབ་བཟུམ་ནང་ལུ་འདི་ང་བཅས་ར་འཛམ་གླིང་གི་ནོར་བུ་ཨིན་ལགས། ད་ལས་ཕར་འགོ་བཟུང་སྟེ་ག་དེ་དྲག་དྲག་བདག་འཛིན་འཐབ། རྒྱལ་ཁབ་འདི་ད་རེས་བ་དགའ་ཏོག་ཏོ་སྐྱིད་ཏོང་ཏོ། ད་རེས་བ་དྲགཔ་བཟོ་སྟེ་སྦེ་མ་འོངས་པའི་མི་སེར་རང་གི་བུ་གཞི་ལུ་རྩིས་སྤྲོད་དགོ་པ་ཅིན་ཞི་བདེ་སྤྱི་མཐུན་འདི་གནམ་མེད་ས་མེད་ཁག་ཆེ་ལགས། ཡུ་ནི་ཊི་དང་སོ་ལི་ཌ་རི་ཊི་ལགས། ད་ད་རིས་རྒྱལ་ཡོངས་དུས་ཆེན་ཁར་ལུ་ང་རའི་ཁ་ཐུག་ལས་མི་སེར་ལུ་གནས་ཚུལ་ཅིག་ཕབ་དགོ་པས་ལགས། ད་རྒྱལ་ཁབ་ནང་མནོ་བསམ་ལེ་ཤ་སྦེ་བཏང་སྟེ་ལགས། ཚ་གྱང་འབག་སྟེ་སྦེ་སྨོན་ལམ་བཏབ་སྟེ་ད་རྒྱལ་སྲུང་ཟེར་མི་ཅིག་འགོ་བཙུགས་དགོ་པས་ཟེར། ནེ་ཤ་ནཱལ་སར་བིསི། དེ་བཟུམ་གྱི་ལས་རིམ་གཞན་དང་མ་འདྲཝ་ཅིག་ད་གཞི་བཙུགས་ནི་ཟེར། དེ་བཙུགས་དགོ་མི་དེ་ཁྱེད་ཀྱི་ཨ་ལུ་གི་དོན་ལས། ངེ་གི་ཨ་ལུ་གི་དོན་ལས། ང་བཅས་ཨ་ལུ་གི་དོན་ལས། མ་འོངས་པ་གི་མི་སེར་དང་བུ་གཞི་གི་དོན་ལས། ག་ར་སྒྲིང་སྒྲིང་བཟོ་ནི། མགུ་འཐོམ་བཟོ་ནི། དགོཔ་ཤེསཔ་བཟོ་ནི། མནོ་ཤེསཔ་བཟོ་ནི། ད་རང་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་མནོ་བསམ་བཏང་སྟེ་སྦེ་ད་རྒྱལ་སྲུང་ཟེར་ལོ་གཅིག་གི་སྦྱོང་བརྡར་གྱི་ལས་རིམ་ཅིག་ན་གཞོན་ཚུ་གི་དོན་དག་ལས་བཟོ་དགོ་པས་ཟེར། ཏེ་ན་གཞོན་སྐྱེས་ལོ་18ལང་མི་ག་ལས་ཏེ་དེ་ནང་ལུ་བཅའ་མར་གཏོགས་དགོ་པས། ཏེ་ད་དེའི་གྲལ་ཁར་མ་ཚུད་མི་ར་གནས་ཚུལ་སྦེ་ཕབ་པ་ཅིན་ཆོས་སྒོར་ཞུགས་མི་ཚུ་ཨིན་ལགས། དགེ་སློང་ཨ་ཉིམ་སྒོམ་ཆེན་པཎྜི་ཏ་ལ་སོགས་པ་ཚུ། ད་ཆོས་སྒོར་ཞུགས་མི་ཚུ་གིས་རྒྱལ་ཁབ་ཀྱི་ལོ་ལྟར་གྱི་སྐུ་མཆོད་འབུམ་སྡེ་བཟུང་ནི། སྐུ་རིམ། རྡོ་ཐབ། གཡུས་སྒོ་ཁག་གི་རིམ་གྲོ། རྫོང་ཁག་21གི་རྫོང་གཞིས་ལྷ་ཁང་དགོན་སྡེ་གནས་རྩ་ཆེ་དྲགས་ཚུ་བདག་འཛིན་འཐབ་ནི་གི་དོན་ལུ་ག་དེ་དྲག་དྲག་འགན་འབག་སྟེ་སྦེ་ད་ལྟོ་བར་ན་ཡང་ཕྱག་ཞུ་དོ་ལགས། ཏེ་དེ་ནེ་ཤ་ནཱལ་སར་བིསི་དང་དབྱེ་བ་ག་ནི་ཡང་མེད་ལགས། ཏེ་ཨ་ནི་འབད་ནི་དེ་གིས་ར་ཏེ་ཆོས་སྒོར་ཞུགས་མི་ཚུ་རྒྱལ་སྲུང་ནང་ལུ་བཅའ་མར་གཏོགས་དགོཔ་ཅིག་མ་མཐོང་ཟེར་སླབ་ནི་ལགས། ད་ལོ་གཅིག་གི་སྦྱོང་བརྡར་ཚུ་ན་གཞོན་ཚུ་ལུ་བྱིན་ནི་ཟེརཝ་ད་ད་ག་ཅི་བཟུམ་ཅིག་སྨོ་ཟེར་བ་ཅིན་དང་པ་ར་ད་རྒྱལ་ཁབ་ནང་ལུ་ཉེན་འཚུབ་ཐོན་རྐྱེན་བར་ཆད་རེ་བྱུང་པ་ཅིན་དུས་ཨ་རྟག་ར་ང་བཅས་ཀྱི་ཨ་ལུ་བུ་ཚུ་ཚུ་གིས་རྒྱལ་ཁབ་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ཚུགསཔ་སྦེ་བཟོ་ནི་འདི་གལ་ཆེ་ལགས། དེ་འཕྲོ་མཐུད་དེ་སྦེ་ཟླཝ་དགུ་གི་རིང་འདི་ཁོང་ར་ལུ་ཚད་དེ་ཅིག་ཕན་ཐོགས་པའི་གི་སྦྱོང་བརྡར་ཨིན་ལགས། དེ་དཔྱེ་སྦེ་སླབ་པ་ཅིན་སོ་ནམ་གྱི་སྦྱོང་བརྡར། ཚོང་ལཱ་འཐབ་ནི་གི་སྦྱོང་བརྡར། འཕྲུལ་རིག་ལག་ལེན་འཐབ་ནི་གི་སྦྱོང་བརྡར། དེ་ཡང་དུས་དང་བསྟུནམ་ད་ལུ་ཀམ་པིའུ་ཊར་སའེནསི་གི་སྦེ་ཀོ་ཌིང་གི་སྦྱོང་བརྡར། ཏེ་མ་པ་སྦྱོང་བརྡར་གཞན་དང་གཞན་ག་ར་ཨ་ལུ་ཚུ་ལུ་ཕན་ཐོགསཔ་བཟོ་ནི་གི་ལས་རིམ་ཚུ་ལེགས་ཤོམ་སྦེ་བརྩམ་དོ་ལགས། ད་རྒྱལ་སྲུང་གི་དམིགས་ཡུལ་ངོ་མ་འདི་ར་རྩ་ཆེན་འདི་ར་ན་གཞོན་ཚུ་ཁོང་ར་རྒྱལ་སྲུང་ཟེར་སྦྱོང་བརྡར་འབད་བའི་སྐབས་ལུ་ད་ང་བཅས་ཨ་ལུ་ཚུ་ག་ར་རྒྱལ་སྲུང་ལས་བཙག་སྟེ་སྦེ་ཕོག་བཞག་ནི་མས་ལགས། ལུང་ཕྱོགས་ཀྱི་ཐོག་ལས་ཤར་ཕྱོགསཔ་ཟེར་སྔ་ལོང་ཟེར་ལྷོ་མཚམས་ཟེར་མེན་པར་འབྲུགཔ་ཟེར། ང་འབྲུགཔ་ཨིན་ཟེར། མི་སྦོམ་དང་ཆུང་ཀུ་ཟེར་ཕྱུགཔོ་དང་སྤྱང་ཀ་ཟེར་ཡོད་མི་དང་མེད་མི་ཟེར་ཁྲོམ་ཁར་སྡོད་མི་དང་གྲོང་གསེབ་ནང་ཟེར་མེན་པར་ག་ར་འབྲུགཔ་ཨིན་ཟེར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་བཞག། ཏེ་འབྲུགཔ་ཨིན་ཟེར་བ་ཅིན་རང་གི་རྒྱལ་ཁབ་ཀྱི་སྐོར་ལས་ཤེས་དགོ་ལགས། གཅིག་དང་གཉིས་ཀྱིས་ཤེས་པ་མི་བཏུབ། སྤྱིར་བཏང་ང་བཅས་ཀྱི་ན་གཞོན་གྱིས་ཤེས་དགོ་ལགས། རང་གི་རྒྱལ་ཁབ་ཀྱི་ཚ་གྱང་གནས་སྟངས་ལམ་སྲོལ་རྒྱལ་ཁབ་ཀྱི་དམིགས་ཡུལ་ཚུ་ག་ར་ཧ་གོཝ་མ་ཚད་ད་རྫོང་ཁག་21གི་རྒེད་འོག་205གི་གཡུས་སྒོ་ཡོད་རིགས་ཡོད་ཚད་ཅིག་གི་ན་གཞོན་ཚུ་ག་ར་རྒྱལ་སྲུང་ནང་ལུ་ལོ་གཅིག་སྦྱོང་བརྡར་འབད་བའི་སྐབས་ཉིན་དུ་མེད་པར་འབྲེལ་བ་འཐབ་ད་ལུ་ཁོང་ར་ཚེ་གཅིག་གི་ཐུབ་པའི་གི་མཐུན་ལམ་འདི་ལེགས་ཤོམ་སྦེ་སྒྲིག་ཅི། དེ་ནང་དེ་གཉིས་ལས་ཁག་ཆེ་ཤོས་ར་ང་བཅས་ཨ་ལུ་བུ་ཚུ་ཚུ་ཁོང་ར་དགོཔ་ཤེསཔ་བཟོ་ནི། མགུ་ཐོམ་བཟོ་ནི། སྒྲིང་སྒྲི་བཟོ་ནི། ཁོང་ར་ལུ་ཕན་ཐོགསཔ་རྒྱལ་ཁབ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་དམིགས་ཡུལ་འདི་ཨིན་ལགས། ཁ་ཙ་ཁ་ཉིནམ་ཅིག་ཁར་ལུ་ང་རྒྱལ་སྲུང་གི་ལཱ་ཚུ་འབད་བའི་སྐབས་ལུ་ད་ག་ནི་ཅིག་གིས་ང་ལུ་སླབ་མས་ལགས། ཨ་ད་ཞབས་རྒྱལ་སྲུང་གི་ལས་རིམ་ཟེར་མི་འདི་འགོ་བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ག་ར་ཨ་ལུ་གི་ཚ་གྱང་ད་ཨ་ལུ་མེདཔ་མི་ཐལ་ག་ཟེར། ད་ཕོཝ་རྒྱག་པའི་སྐབས་སྐྱེས་ལོ་18ཡང་ཏེ་སྦྱོང་བརྡར་ཊེ་ནིང་གི་མ་འགྱོ་བའི་ཧེ་མ་ཡང་ད་ཀོ་ལེཇ་མ་བཏང་མི་གི་ཧེ་མ་ད་སྐྱེས་ལོ་18དེ་ཅིག་ལང་འབདཝ་ད་ལུ་ཏེ་སྦྱོང་བརྡར་ཅིག་ལེགས་ཤོམ་སྦེ་གནང་ཚུགས་པ་ཅིན་ཏེ་ཕན་ཐོགས་ནི་མས། ཏེ་དེ་མེན་ད་མ་ཨ་ལུ་ལེ་ཤ་མེདཔ་ཐོན་ས་མཐོངམ་ད་ཏེ་ང་སེམས་ཤུགས་མས་ཟེར། ཏེ་ཁོ་ང་ལུ་སླབ་མས། ད་ཨ་ལུ་ཚུ་ལོ་གཅིག་གི་སྦྱོང་བརྡར་མཐར་འཁྱོལ་ག་ལས་ཏེ་ག་སྐྱེཝ་འབད་ག་སླབ་ཉན་སྦེ་བཟོ་འབད་བ་ཅིན་བཀའ་དྲིན་ཆེ་ལགས་ཟེར། ཏེ་ང་ཁོ་ལུ་སླབ་ཅི། ཁྱོད་ཚ་གྱང་འདི་ལེགས་ཤོམ་མས། ང་ཡང་ཏེ་ཚ་གྱང་ར་འབག་སྟེ་སྦེ་ལཱ་འབད་ཡི་ཟེར། དེ་འབདཝ་ད་ག་སྐྱེཝ་འབད་ག་སླབ་ཉན་ཏེ་འབདན་ང་བཅས་ཨ་ལུ་འདི་ཚུ་མི་བཟོ་ཟེར། དོ་རུང་ར་ང་དྲན་གསོ་འབད་གེ་ཟེར། རྒྱལ་སྲུང་གི་སྦྱོང་བརྡར་འདི་ང་བཅས་ར་ཨ་ལུ་མནོ་ཤེསཔ་བཟོ་ནི་འདི་ག་སླབ་ཉན་ཁུག་བཏབ་སྟེ་མེན་ལགས། ག་འབད་ཟེར་མི་འདི་འབདཝ་བཟོ་ནི་གི་ལམ་ལུགས་ཅིག་མེན་ལགས། ལས་རིམ་མེན་ལགས། ང་བཅས་ར་གི་ཨ་ལུ་ཚུ་ཁོང་ར་དགོཔ་ཤེསཔ་བཟོ་ནི་འདི། འགན་འབག་ཚུགསཔ་བཟོ་ནི་འདི། མགུ་ཐོམ་བཟོ་ནི་འདི། ཤུལ་མ་ཁོང་ར་ལུ་ཡང་ཕན་ཐོགས་པའི་གུ་ལུ་དུས་ཨ་རྟག་ར་རྒྱལ་ཁབ་ཀྱི་འགན་འདི་ཁོང་འབག་ཚུགསཔ་སྦེ་ཕྱག་ཞུ་ཚུགསཔ་སྦེ་བཟོ་ནི་གི་རྒྱལ་སྲུང་གི་ལས་རིམ་འདི་ཨིན་ཟེར་ང་ཁོ་ལུ་སླབ་ཅི་ལགས། ད་གྱངས་ཁ་ལས་ཅིག་བལྟ་བ་ཅིན་ལོ་ལྟར་བཞིན་དུ་སྟོང་ཕྲག་13དང་14དེ་ཅིག་གི་བར་ན་ཐོན་ནི་མས་ལགས། ད་ལྟོ་འགོ་བཙུགསཔ་ད་དེ་གྱངས་ཁ་མང་སུ་ཅིག་ཏེ་མ་པ་ལོ་ལྔ་དྲུག་བདུན་བརྒྱད་ཟེར་ག་ལས་ཏེ་གྱངས་ཁ་དེ་དུང་དྲགས་ཅིག་མར་སྤར་འོང་ལགས། ཏེ་ད་ལྟོ་འགོ་བཙུགསཔ་ད་ད་13000་དེ་ཅིག་སྦེ་ཆ་བཞག་པ་ཅིན་ལོ་5འི་རིང་ལུ་65000། ལོ་10ནང་ལུ་100000། ལོ་20ནང་ལུ་200000ལྷགཔ་ཅིག་བརྒལ་ཚུགས་ཟེར་ཐོན་འོང་ལགས། ཁ་སྦོམ་སྦེ་ར་བཀལ་ཏེ་ལགས། དེ་བ་ལྷག་སྟེ་འགན་ཁག་ཐེབས་ཅིག་ར་རྒྱལ་ཁམས་ཟེར་སི་ཊེཊ་གཞུང་གཙུག་སྡེ་ཁག་ཞི་གཡོགཔ་དྲག་ཁག་གསུམ་གྱི་དམག་སྡེ་ཕམ་དང་རྒྱལཔོ་ང་ར་ལུ་ཕོག་སྟེ་སྦེ་ཡོད་ལགས། རྒྱལ་སྲུང་གི་སྦྱོང་བརྡར་འདི་ད་ཨ་ལུ་ཚུ་ལོ་གཅིག་ད་མཇུག་བསྡུ་ཡི་མཐར་འཁྱོལ་ཅི་ཟེར་ད་ད་ལས་ཕར་ད་འབད་དགོཔ་མེདཔ་བཟུམ་སྦེ་ད་བཏང་ནི་གི་ལམ་ལུགས་ཅིག་མེན་ལགས། ཆུམ་རྐང་ཐང་དྲང་སྦོམ་མི་གྲལ་བཙུགས་ཟེར་སླབ་དོ་བཟུམ་སྦེ་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་ཚར་གྱི་རྒྱབ་ལས་ན་གཞོན་ཚུ་ཁོང་ར་ཕོཝ་རྒྱགས་རྒྱགས་མགུ་མ་ཐོནམ་ཚུན་ཚོད་ང་བཅས་ག་ར་གིས་ཚ་གྱང་འབག་རྒྱབ་སྐྱོར་ཚུ་ཡང་མ་བཏུབ་བཏུབ་སྦེ་བྱིན་བདག་འཛིན་ལེགས་ཤོམ་སྦེ་འཐབ་དགོ་ལགས། ང་བཅས་རྒྱལ་ཁབ་ནང་ལུ་ཡོད་རུང་མེད་རུང་མི་སེར་ལགཔ་རི་གང་ལས་བརྒལ་མེད་ལགས། ཡོད་མི་ཚུ་གཅིག་བ་གཅིག་སྒྲིང་སྒྲིང་བཟོ་ནི་འདི་མ་འོངས་པ་གི་དོན་དག་ལས་ཁག་ཆེ་ལགས། ད་ད་རིས་རྒྱལ་ཡོངས་དུས་ཆེན་ཁར་ལུ་ང་ར་གི་ཁ་ཐུག་ལས་རྒྱལ་སྲུང་གི་སྐོར་ལས་མི་སེར་ལུ་ཡང་ཁྱབ་བསྒྲགས་འབད་ཡི་ལགས། ད་ད་རིས་ཀྱི་ཉིནམ་ལས་ར་འགོ་བཟུང་རྫོང་ཁག་20གི་མི་སེར་ལུ་རྒྱལ་སྲུང་གི་སྐོར་ལས་གོ་བ་བརྡ་སྤྲོད་ཚུ་མ་བཏུབ་བཏུབ་སྦེ་བྱིན་ནི་ལགས། དེ་གི་དུས་ཚོད་ཡོད་ལགས། དོགས་པ་རེ་ཡོད་པ་ཅིན་སེལ། ཁྱེད་ར་ཞུ་ནི་བཅར་ནི་རེ་ཡོད་པ་ཅིན་ཉན། ཏེ་བར་ན་ལས་དོ་རུང་གནས་སྐབས་གསརཔ་དང་ཐབས་ལམ་གསརཔ་སྦེ་ལེ་ཤ་ཐོན་འོང་། ཏེ་དེ་ལུ་ཡང་རེ་ཞིག་བསྐྱེད་དེ་སྦེ་ར་ཡོད་ལགས། དེ་དུས་ཚོད་གང་མེད་ལོ་གཅིག་དང་གཉིས་ནང་ར་རྒྱལ་སྲུང་གི་སྦྱོང་བརྡར་གྱི་དཔེ་ཁ་ཚུ་ཡང་ཏེ་ག་ར་ཏེ་གྲུབ་སྦེ་འབད་ནི་ལགས། སང་ཕོད་གནམ་ལོ་2000བྱི་བ་གི་ལོ་འདི་ཁར་ལུ་སྤྱི་ཚོགས་ལས་མཇུག་བསྡུ་སྦེ་རྒྱལ་སྲུང་གི་ཁྲིམས་འདི་ཆ་འཇོག་མཛད་འོང་ལགས། གནམ་ལོ་2021ལུ་ལཱ་ཚུ་ག་ར་གྲ་སྒྲིག་འབད་དེ་བུཚ་དང་བུམོ་ཚུ་མིང་ཐོ་བཀོད་རྐྱབ་སྦེ། ཏེ་མ་པ་ད་ཅི་འགོ་བཙུགསཔ་ད་ང་གིས་སླབ་ཅི། འབྲུག་རྟེན་འབྲེལ་ལུ་མངའ་བརྙེས་ཟེར། དཔལ་ལྡན་འབྲུག་པའི་རྒྱལ་ཁབ་འདི་རྟེན་འབྲེལ་གྱི་རྒྱལ་ཁབ་ཅིག་ཨིན་ཟེར། ཏེ་རྟེན་འབྲེལ་གྱི་རྒྱལ་ཁབ་ར་ཨིན་པས་ལགས། ད་ཕྱག་ལཱ་སྦོམ་དེ་བཟུམ་མཛདཔ་ད་ལུ་ད་མ་འགྲིག་པའི་རྟེན་འབྲེལ་ཟེར་སླབ་དོ་བཟུམ་སྦེ་གནམ་ལོ་2022ལུ་འགོ་བཙུགསཔ་ད་2022འདི་དེ་སྒང་འབྲུག་རྒྱལ་བཞི་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དྲིན་ཅན་གྱི་ཕམ་ང་བཅས་ར་མི་སེར་གྱི་ནོར་བུ་གནམ་ལོ་72ལུ་རྒྱལཔོ་མཛད་གནང་ཡི་ལགས། རྒྱལཔོ་མཛད་པའི་གི་ཉིནམ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་གཞི་བཙུགས་ཕྱག་ལཱ་ཚུ་མཛད་ཅི་ལགས། གནམ་ལོ་2022འདི་ལོ་50འཁོར་བའི་གི་དུས་ཆེན་ཨིན་ལགས། ད་དེ་ག་ནི་བ་རྩ་ཆེ་བའི་གི་ལོ་དང་དུས་ཆེན་རྟགས་མཐུན་ཏེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ད་ད་ལས་ཕར་འགོ་བཟུང་ང་བཅས་ག་ར་སྨོན་ལམ་བཏབ་སྟེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་སྒྲིང་སྒྲིང་དང་ལེགས་ཤོམ་ཞི་བདེ་དང་སྤྱི་མཐུན་འདི་དུས་ཨ་རྟག་ར་འགྱུར་བ་མེད་པར་བརྟན་ཏོག་ཏོ་སྦེ་བཞག་ནི། མི་སེར་གྱི་བདེ་སྐྱིད་འདི་གོང་ལས་གོང་དུ་འཕེལ། དཔལ་ལྡན་འབྲུག་པའི་གི་བསྟན་པ་འདི་དར་ཁྱབ་བཏང་། ན་གཞོན་ཚུ་གིས་འགན་འབག་ཕྱག་ཞུ་ཚུགསཔ་སྦེ་ཐལ་བཅུག་ཟེར། ཏེ་རྒྱལ་སྲུང་འདི་གནམ་ལོ་2022ལུ་ཏེ་ཤོག་དང་པ་འདི་འགོ་བཙུགས་ལགས། ད་དེ་བཟུམ་མའི་གི་ཕྱག་ལཱ་ཁག་ཆེ་ཏོག་ཏོ་མཛད་ཚུགས་དགོ་མི་འདི་ཏེ་འབྲུག་རྒྱལ་བཞི་པ་གིས་རྒྱལ་ཁབ་གནམ་མེད་ས་མེད་སྒྲིང་སྒྲིང་བཟོ་གནང་། དཀའཝ་སྤྱད་དེ་སྦེ་ར་ཕྱག་ལཱ་ཚུ་མཛད། དེ་ནང་དེ་ཉིད་ལས་དམངས་གཙོ་རིང་ལུགས་ཚུ་འགོ་བཙུགས། འགན་ཚུ་ག་ར་ཏེ་ང་བཅས་ར་མི་སེར་ལུ་གནང་ནི་འདི་གིས་ཏེ་ད་རིས་ཕྱག་ལཱ་སྦོམ་ཚུ་ཡང་འཕྲོ་མཐུད་དེ་སྦེ་ར་མཛད་ཚུགས་པས་ལགས། དེ་འབད་ནི་དེ་གིས་ཏེ་དང་པ་ར་འབྲུག་རྒྱལ་བཞི་པ་ང་ར་གི་ཡབ་ང་བཅས་མི་སེར་གྱི་ཕམ་ལུ་ཏེ་རྗེས་སུ་ཡི་རང་དང་ཏེ་བཀའ་དྲིན་དགའ་ཚོར་ཚུ་ཧིང་དྭངས་པའི་དཀྱིལ་ལས་ར་ཕུལ་ནི་ཨིན་ལགས། ད་དེ་བཟུམ་མའི་གི་ཕྱག་ལཱ་སྦོམ་མཛད་ཚུགས་དགོ་མི་བསྟུན་གྱི་སྨོན་ལམ་ནམ་ར་འབད་རུང་ཁག་ཆེཝ་དང་མི་སེར་གྱི་ཐ་དམ་ཚིག་དཔང་བཙུགས་འགན་འབག་ང་བཅས་ར་རྒྱལ་ཁབ་ཀྱི་མཐའ་དོན་གྱི་དོན་ལུ་ལེགས་ཤོམ་སྦེ་ཕྱག་ཞུ་ཤེས་ལགས། ད་ལས་ཕར་ར་འབད་རུང་རྒྱལ་སྲུང་གི་ཕྱག་ལཱ་སྦོམ་ཚུ་ལེགས་ཤོམ་འགྱོ་དགོ་ན་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་སྦེ་འགྱོ་འོང་ལགས། མི་སེར་གྱིས་བཅའ་མར་གཏོགས་ཏེ་གིས་འགྱོ་འོང་། མི་སེར་གྱིས་རང་གི་ཨ་ལུ་གི་མ་འོངས་པའི་གནས་སྟངས་ཀྱི་ཚ་གྱང་འབག་ཞིནམ་ཏེ་གིས་འགྱོ་འོང་ལགས། ཏེ་དེ་འབད་ནི་དེ་གིས་ཏེ་ང་ར་ཁ་ཐུག་ལས་ཏེ་ང་བཅས་ར་རྫོང་ཁག་20གི་མི་སེར་ལུ་ཏེ་ཧིང་ལས་ར་བཀའ་དྲིན་དགའ་ཚོར་ཡོད། ཏེ་མ་པ་མཇུག་ར་དེ་བཟུམ་མའི་གི་ཕྱག་ལཱ་ཁག་ཆེ་ཏོག་ཏོ་ལེགས་ཤོམ་སྦེ་མཛད་ཚུགས་དགོ་མི་དེ་ང་བཅས་ར་འཕགས་པ་དགེ་འདུན་གྱིས་དབུ་མཛད་པའི་གི་ཆོས་སྡེ་ཁག་གི་སྨོན་ལམ། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཆོས་སྐྱོང་སྲུང་མ་ཚུ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཨིན་ལགས། ད་ད་རིས་ང་ར་ཁ་ཐུག་ལས་ཏེ་ཁྱེད་མི་སེར་ཚུ་ལུ་ཏེ་དེ་བཟུམ་གྱི་ཏེ་གནས་ཚུལ་ཕབ་སོང་འདི་གིས་གནམ་མེད་ས་མེད་སེམས་དགའ་ཡི་ལགས། ད་རྒྱལ་ཡོངས་དུས་ཆེན་གྱི་ལས་རིམ་དང་འཁྲིལ་ཏེ་སྦེ་ཏེ་ད་བཟང་ལགས། ངོས་འཛིན་དང་རྟགས་མ་གི་ལས་རིམ་སྒྲུང་འདྲ་ཅིག་ཡོད་ལགས། ད་རིས་རྒྱལ་ཡོངས་དུས་ཆེན་གྱི་ཉིནམ་ངོས་འཛིན་དང་ཆེ་བསྟོད་ཀྱི་དོན་ལས་ཏེ་རྟགས་མ་ཞུ་མི་ཚུ་གི་གྲས་ལས་དང་པ་ར་ཌོག་ཊར་ཝུལཕ་གང་ཕི་ཕར། སྐྱེས་ལོ་73ལང་མི་དྲུང་འཚོ་ཕི་ཕར་གྱིས་འབྲུག་དང་འབྲེལ་བ་འགོ་ཐོག་སྤྱི་ལོ་1996ལུ་འབྲུག་པའི་ནདཔ་ཅིག་འཇར་མ་ནི་ལུ་ཁོ་གི་ཡིག་ཚང་ནང་འོང་བའི་ཤུལ་ལས་འབྲུག་ལུ་ནདཔ་འདི་གི་བྱང་ལུས་ཀྱི་ནད་གཞི་གཤག་བཅོས་འབད་བར་འོང་ཞིནམ་ལས་སུ་བྱུང་ནུག། དྲུང་འཚོ་ཕི་ཕར་འདི་འབྲུག་ལུ་རྒྱུན་མ་ཆད་པར་འོང་མི་ཅིག་ཨིན། སྤྱི་ལོ་1999ལུ་དྲུང་འཚོ་གིས་འབྲུག་ཕན་གྲོགས་ཚོགས་སྡེ་ Bhutan Help Society འདི་གཞི་བཙུགས་འབད་དེ་སྦེ་སྡེ་ཚོགས་འདི་གི་གྲོགས་རམ་གཙོ་བོ་གསོ་བ་དང་ཤེས་རིག་ཡུན་བརྟན་ལྟ་བཤལ་དང་རང་བཞིན་སྨིན་པའི་སོ་ནམ་ཚུ་ནང་ལས་འགུལ་འགོ་བཙུགས་ནི་དང་ཡོན་ཏན་བརྗེ་སོར་དེ་ལས་འཕྲུལ་རིག་མཁོ་ཆས་རིན་ཐོག་ལས་འབྲུག་ལུ་ཡར་རྒྱས་གོང་འཕེལ་གཏང་ནི་གི་དོན་ལུ་སྡེ་ཚོགས་འདི་བརྒྱུད་དེ་དངུལ་ཀྲམ་ས་ཡ་ལེ་ཤ་གནས་པའི་གསོ་བའི་འཕྲུལ་ཆས་མང་རབས་ཅིག་འབྲུག་ལུ་ཞལ་འདེབས་སྦེ་ཕུལ་ཡོདཔ་ད་འབྲུག་ལུ་འཇར་མན་གཤག་བཅོསཔ་ཚུ་འཁྱིད་འོང་སྟེ་འབྲུག་གི་གསོ་བའི་ལས་བྱེདཔ་ཚུ་ལུ་སྦྱོང་བརྡར་ཡང་བྱིན་དོ་ཡོདཔ་ཨིན། སྤྱི་ལོ་2002ལས་ཚུར་མི་ལོ་17གྱི་རིང་དྲུང་འཚོ་ཕི་ཕར་གྱིས་ལྷོ་འཇར་མ་ནི་ལུ་འབྲུག་གི་ཡོངས་ཁྱབ་ཆེ་བསྟོད་དོན་གཅོད་པ་ Honorary Consul General སྦེ་ཕྱག་ཕྱིད་ཞུ་ཡི། ད་རེས་ཁམས་ཅིག་ཁར་ཁོ་གིས་འབྲུག་གི་དོན་ལུ་མེ་གསད་སྣུམ་འཁོར་ Leader Fire Fighting Truck ཟེར་མི་ཅིག་བྱིན་དོ་ཡོད། ཁོ་རའི་གཡུས་ཁར་མི་སྡེ་ཞབས་ཏོག་གི་ལཱ་ཚུ་ནང་འབྲུག་གི་དོན་ལུ་འབད་བའི་ལཱ་ཚུ་ཁོ་གི་ངོས་འཛིན་ལུ་སྤྱི་ལོ་2013ལུ་ཁོ་ལུ་ Merit of Honor of Germany ཟེར་མི་གི་གཟེངས་བསྟོད་ཀྱི་རྟགས་མ་ཡང་ཐོབ་ནུག། ཁོ་གིས་འབྲུག་ལུ་ད་རེས་འབདཝ་ད་ཐེངས་71འོང་ཡོདཔ་ཨིན་པས། ད་རེས་མི་དབང་མངའ་ཞབས་ལས་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་གནངམ་ཨིན། ཌོག་ཊར་ཝུལཕ་གེང་ལུ་ཏེ་ང་བཅས་ར་ག་ར་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་འདི་བྱིན་མི་ལགས། ཏེ་ཁོ་ར་འབྲུག་རྒྱལ་ཁབ་དང་འབྲུག་པའི་མི་སེར་གྱི་དོན་ལུ་ཏེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ཡི། བཀའ་དྲིན་དགའ་ཚོར་ཡོད་ལགས།